ག་ར་བུ་སང་ཚ་ཨིན་མས་མས་ད། མམ་བུམོ་དགོ་པས་ས། ང་ར་བུམོ་ཨིན། ཇེན་ཌར་གྱི་འབདཝ་ད། ཏེ་ནཱ་གི་མཚན་ད། ངེའི་མིང་འདི་བསོད་ནམས་བཀྲ་ཤིས། ག་ཏེ་ལས་ཨིན་ན། མོང་སྒར་ལས་ཨིན་ལགས། ད་ལྟོ་འབད་བ་ཅིན་ག་ཅི་འབད་དོ། ད་ལྟོ་འབད་བ་ཅིན་སློབ་རིམ་12པ་མཐར་འཁྱོལ་ཅིག་འབད་ནི་འདི་གིས་ནཱ་རེཇིས་ཊར་ནང་གོ་སྐབས་ཅིག་ཐོབ་ནུག། ནཱ་བཅའ་མར་གཏོགས་ཡི་ལགས། ཏེ་ཁྱོད་ར་འབད་བ་ཅིན་ག་དེ་སྦེ་ཚོར་ཡི་ད་ལྟོ། ཁྱོད་ཐོན་མི་འདི། ང་ར་འབད་བ་ཅིན་མར་ལས་འོངམ་ད་ཚ་ཤི་སྟེ་འགྱོ་ཡི་ལགས། ཏེ་ནཱ་དྲང་དཔོན་གསུམ་གྱིས་གྱིས་མི་གཏོང་འོང་མནོ་སྟེ། ཁྱོད་ཀྱི་ཨ་ནི་བོ་ཀཱལ་ཀོ་ལི་ཊི་འདི་ལེགས་ཤོམ་འདུག་པ། ཨ་ཙི་ཙི་ཨ་ནི་ཐྲོ་སྦེ་སྦེ་འཐེན་དགོ་པས། ཨ་ཙི་ཙི་དབྱངས་ཟ་སྦེ་འཐེན་དོ་བཟུམ་མཐོང་མས། ལགས་སོ། དེ་འབདཝ་ད་པོ་ཊེན་ཤལ་འདུག། ཨ་ནི་འབད་ནི་འདི་གིས་ང་བཅས་སི་ལེཀཊ་འབད་ཨ་ནི་སྦེ་འདི་སི་ཛན་ནང་ལུ་ག་དེ་འབད་རུང་ནེགསིཊ་གི་ནང་ལུ་ཨ་ཙི་ཙི་མངམ་སྦེ་ང་བཅས་ཨེགསི་པེཀཊ་འབད་དོ། ལགས་སོ། Congratulations. Thank you. ཁྱོད་བོ་ཀཱལ་ཀོ་ལི་ཊི་གནམ་མེད་ས་མེད་ལེགས་ཤོམ་འདུག། ཏེ་ཨ་ཙི་ཙི་དྲོ་སྦེ་འཐེན་དོ་བཟུམ་ཅིག་འདུག། དེ་འབདཝ་ད་ཁྱོད་པོ་ཊེན་ཤལ་གནམ་མེད་ས་མེད་འདུག། དྲོ་སྦེ་མ་འཐེན་བཏུབ་ག། ང་བཅས་ནཱ་ལུ་གསུམ་རྐྱངམ་ཅིག་ཨིན། དེ་ལས་ནཱ་ལུ་ཀེམ་ར་མེན་དེ་ལས་སའུནཌ་མེན་རྐྱངམ་ཅིག་ཨིན། དྲོ་དགོཔ་ག་དེ་མིན་འདུག། Congratulations. བཀའ་དྲིན་ཆེ་ལགས། ལུ་གོཝ་ད་སེམས་ཀྱི་གཏིང་ལས་དགའཝ་མས། ལགས་སོ་ལགས་སོ་ངེའི་བུ། ལགས་སོ་ལགས་སོ་ངེའི་བུ། ཡ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། གོང་མ་དྲན་མེད་ད་ནཱ་བཙག་འཐུ་གྲུབ་མ་སོང་མོ། མ་པ་ཁྱོད་གཡུས་ག་ལས་སྨོ། དབང་འདུས་ལས་ཨིན། ཁྱོད་མིང་ག་ཅི་སྨོ། སེང་གེ་རྡོ་རྗེ་ཨིན། སེང་གེ་རྡོ་རྗེ། ཨ་ནི་ང་བཅས་ད་མིག་གིས་མ་མཐོང་མི་གིས་ཏེ་དྲང་འཕེན་འབད་དགོཔ་ད་ལུ་ཨ་ཙི་ལཱ་ཁག་ཡོད། ད་འདི་ནང་ལུ་ང་གིས་ཁྱོད་ལུ་ཨ་ནི་ང་བཅས་ཀྱིས་ཨ་ནི་ཨེབ་མ་ཚུགས་མི་འདི་ད་ཁྱོད་ཀྱི་ཨ་ཙི་འཐེན་ཐངས་ཀྱི་གཞི་གི་ཐད་ཁར་ལུ་འབད་དེ་འབད་རུང་འདྲ། ཏེ་སྐད་ཀྱི་སྤུས་ཚད་ཀྱི་ཐད་ཁར་ལུ་འབད་དེ་འབད་རུང་འདྲ། ཏེ་ཨ་ཙི་རེ་ང་བཅས་ཀྱི་གསུམ་གྱི་སེམས་ཁར་ལུ་མ་བཏུབ་དུམ་གྲ་རེ་བྱུང་ནི་འདི་གིས་ཏེ་ང་བཅས་ཨེབ་མ་ཚུགས། འདི་དགོངསམ་མ་ཁྲེལ། བཙག་འཐུ་གྲུབ་མ་ཚུགས་ཟེར་སླབ་པའི་སྒང་ལས་ཏེ་ཁྱོད་དེ་སྦེ་གི་སེམས་ཕམ་ནི་མེན། ག་ཅི་སྨོ་ཟེར་བ་ཅིན་རོསི་ཊར་ཏེ་ང་བཅས་ལོ་ལྟར་བུ་ར་འབདཝ། ཏེ་དེ་བ་དྲག་སྦེ་ཁྱོད་ཀྱིས་སྦྱང་བ་འབད་དེ་གིས་མ་པ་སྐད་ཀྱི་གཞི་འདི་བཏུབ་པས། དེ་ར་འབད་རུང་ཨ་ཙི་འཐེན་ཐངས་ལུ་ཁྱད་པར་དུམ་གྲ་རེ་བྱུངམ་མས། ཨིན་པ་ག་ར་ཚིག་གི་བརྗོད་སྒྲ་གི་ག་ཅི་ཐད་ལས་འབད་དེ་འབད་རུང་འདྲ། ཏེ་ད་རིས་བཙག་འཐུ་གྲུབ་མ་ཚུགས། ཁྱོད་དགོངསམ་མ་ཁྲེལ་མས། ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ལགས་སོ། ནེགསིཊ་ལགས། དེ་གི་ཤུལ་ལས་ཀྱི། ཁྱོད་ཀྱི་མིང་ག་ཅི་སྨོ། ངེའི་མིང་བསམ་གཏན་རྡོ་རྗེ་ཨིན་ལགས། བསམ་གཏན་རྡོ་རྗེ། འོང་ལགས། ཁྱོད་གཡུས་ག་ལས་སྨོ། ཀྲོང་གསར་ལས་ཞུ་དོ་ལགས། ཀྲོང་གསར་ལས། ཀྲོང་གསར་ག་ཏེ་ལས་སྨོ། ཀྲོང་གསར་སྟག་གཟིག་སྦྱིས་ལས་ཨིན། སྟག་གཟིག་སྦྱིས། ཨོ་ལགས་སོ། ཨ་ནི་ང་བཅས་ཀྱིས་ཨ་ནི་ཞབས་བྲོ་འཐེན་པའི་སྐབས་སུ་ལུ་ཨ་ནི་ཨོག་ཊེབ་གསུམ་ནང་ལུ་འཐེན་ཚུགསཔ་འབད་དགོ་པས་ལགས། ལོ་ཧའི་སྨོ་མི་ཌི་ཡམ་ནང་ལུ། ད་སྒྲ་ཨིན་པ་ཅིན་སྟོད་སྨད་བར་གསུམ་ཟེར། ང་གིས་དེ་སྦེ་ཉནམ་ད་ལུ་ཁྱོད་ཀྱིས་ཨ་ནི་གསུམ་ཆ་ནང་ལུ་ལེགས་ཤོམ་སྦེ་ནཱ་ལས་ཕར་དོ་རུང་དེ་བ་དྲག་སྦེ་འཐེན་ཚུགས་ནི་མས་མནོ་སྟེ་གིས་སྦེ། ཏེ་ཁྱོད་ཀྱི་སྐད་འདི་ང་བཅས་ཀྱི་རྣ་བར་གོཝ་ད་ལུ་ད་ནངས་པ་ང་བཅས་ན་གཞོན་གྱི་དགའ་མི་སྐད་ཅིག་ངེའི་རྣ་བར་དེ་སྦེ་ཚོར་ཡི། མ་པ་ཁྱོད་ར་སྒོ་ཅིག་གྱོན་ལག་གི་ལག་གང་ཡར་བླུགས་སྨོ། དེ་ལས་མངའ་བདག་རིན་པོ་ཆེ་སྐུ་པར་ཅིག་དུང་ཡིག་ཐེ་ཕྲེང་སྦྱར་སྦེ་ཏེ་གནམ་མེད་ས་མེད་ཕོ་རྒྱས་སྐྱ་ཏོག་སྦེ་ང་བཅས་འབྲུག་པའི་གི་དཔའ་བོ་བཟུམ་སྦེ་མཐོངམ་མས། འབྲུག་པའི་དཔའ་བོ་ར་ཨིན་པས་ལགས། སྐད་ཡང་དེ་སྦེ་ར་ཧན་པས། ན་གཞོན་གྱི་དགའ་མི་སྐད་ཨིན་པས། ང་གནམ་མེད་ས་མེད་སེམས་དགའ་ཡི། ངེའི་ཧོངས་ལས་བྱོན་པ་ལེགས་སོ། ད་ཨེབ་ཚར་བའི་སྒང་ལས་ད་ཁྱོད་མ་པ་ལས་བཙག་འཐུ་གྲུབ་ཅི། ཏེ་ང་བཅས་གསུམ་ཆ་ར་ཧོངས་ལས་བྱོན་པ་ལེགས་སོ། བཀའ་དྲིན་ཆེ་ལགས། ད་ཁྱོད་གི་ཊར་ནང་འཐེན་སྨོ། གི་ཊར་ནང་འཐེནམ་ད་ལུ་ཨ་ཙི་ཨ་ནི་ཀོཌསི་རའིཊ་འོང་ནི་གི་གནམ་མེད་ས་མེད་ཨ་ནི་ཁག་ཆེ་བ། ཁྱོད་ཨ་ནི་ཀོཌསི་མ་ཤེས་རའིཊ་མ་འགྱོ་འགྱོཝ་བཟུམ་ཅིག་ཚོར་ཡི་ང་གིས། དེ་འབད་རུང་ཁྱོད་ཀྱིས་རྩ་འགེངས་ཏེ་འཐེན་ཏེ་ཨ་ཙི་ཙི་ཨ་ནི་ཨིམ་པུརུབ་འབད་དགོ་པས། ཁྱོད་ཨ་ནི་ག་ཅི་ལོ་ཨ་ཙི་ཙི་ནོཊསི་ཨ་ནི་སྦྱང་དོ་བཟུམ་སྦེ་འབདཝ་མས་ཏེ་ཏེ་ར། The best of luck ག་དེ་འབད་རུང་། བཀའ་དྲིན་ཆེ། དང་པ་ར་ཁྱོད་ཀྱི་ངོ་སྤྲོད་ཅིག་འབད་གནང་། ངེ་གི་མིང་འདི་རྟ་མགྲིན་རྒྱལམོ་ཨིན། ང་ཡུལ་ཧ་ལས་ཨིན་ལགས། ཨ་ནི་འདི་ཕོ་སྐྱེས་ཀྱི་ཞབས་ཁྲ་ཅིག་འབད་ནི་འདི་ཨ་ཙི་སི་ཊར་གཱལ་འབད་དོ་བཟུམ་ཅིག་འདུག། ག་ཅི་ཟེར་བ་ཅིན་ཨ་ནི་ལོ་བེསི་ནང་འཐེན་དགོ་པས་པ། ཏེ་ག་དེ་འབད་རུང་ང་གིས་ཁྱོད་བོ་ཀཱལ་ཊོན་གནམ་མེད་ས་མེད་ཡུ་ནིཀ་སྦེ་སྦེ་ཚོར་ཡི། ཨ་ནི་སྣང་བ་གནམ་མེད་ས་མེད་ཧེ་མི་ལགས། ག་དེ་འབད་རུང་ཀོང་གརེ་ཅུ་ལེ་ཤཱནསི། ཁྱོད་ཀྱི་སྐད་འདི་གོཝ་ཅིག་ར་སྨོ། སེམས་ཁ་ལུ་ཚོར་སྣང་ར་མ་འདྲཝ་ཅིག་འོང་ཡི། ད་ཁྱོད་ཀྱི་གདོང་མིག་གིས་མ་མཐོང་ཨིན་པ་ག། དེ་ར་འབད་རུང་ཁྱོད་ཀྱི་སྐད་གོཝ་ཅིག་ར་སེམས་ཁར་ཚོར་སྣང་མ་འདྲཝ་ཅིག་འོང་ཡི། དོ་རུང་འདི་ནང་དེ་ཉིད་ལུ་ཁྱོད་ཧ་ལས་ཨིན་ཟེར་སླབ་པའི་སྒང་ལས་ཧེང་སྐལ་ང་སེམས་ཁར་གནམ་མེད་ས་མེད་དཔའ་ཉམས་ཚོར་སྣང་སྦོམ་བྱུང་ཡི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཧ་ལས་གནམ་མེད་ས་མེད་སྐད་འཐེན་མི་རྒྱལ་ཁབ་ནང་ལུ་ཡོངས་གྲགས་གནམ་མེད་ས་མེད་ཐོན་ཐོནམ་གནམ་མེད་ས་མེད་ཅིག་མེད། ཁྱོད་ར་ཤེས་ཡི་སྨོ་ལགས། ཏེ་ཨ་ནི་སྦེ་ཧ་ལས་ཨིན་ཟེར་སླབ་ད་ལུ་ཧ་དང་སྤ་རོ་མི་ཚུ་གནམ་མེད་ས་མེད་མིའུ་ཟིག་གུ་སྙན་ཆ་དང་ཞབས་བྲོ་འཐེན་དོ་གནམ་མེད་ས་མེད་སྤྲོ་བ་ཡོད་མི་ཙང་ཙང་ཡོད། ང་ཤེས་ལགས། ངེའི་ཆ་རོགས་ལེ་ཤ་ཧ་ལས་ཡོད། སྤ་རོ་ལས་ཡོད། ཏེ་དོ་རུང་ཁྱོད་ཧ་ལས་ཨིན་སླབ་པའི་སྒང་ཁྱོད་ཀྱི་སྐད་འདི་གོཝ་ད་ར་ང་བཅས་ར་རྒྱལ་ཁབ་ནང་ལུ་མ་འོངས་པ་ཁྱོད་ཀྱི་མིང་གཏམ་གནམ་མེད་ས་མེད་ཐོན་ནི་མས་ཟེར་ང་དེ་སྦེ་ཚོར་སྣང་ཆགས་ཏེ་འོང་ཡི། གནམ་མེད་ས་མེད་ནཱ་ལུ་བྱོན་པ་ལེགས་སོ་ཡོད་མས་ལགས། སེམས་དགའ་ཡི། བཀའ་དྲིན་ཆེ། ལགས།